ད་དེ་ལས་ཏེ་ཕར་སྒོ་ཁ་ལུ་མི་ཅིག་ཨ་ནི་སྦེ་ལྷོད་ཅི་ཟེརཝ་ད་ལུ་ད་ཕྲང་ཕྲང་ནང་ཁོག་ནང་བཙུགས་ཟེར། དེ་ལས་ཨ་ནི་ཡར་སྟག་ཚང་ཁ་གི་དཀོན་གཉེར་འདི་དེ་ལས་སྐུ་མདུན་ལུ་བཅར་སྦེ་ཏེ་ཕྱག་འཚལ། ཏེ་ཨ་ནི་སྦེ་ཞུཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁྱོད་ག་ཏེ་ལས་འོངམ་སྨོ་ཟེརཝ་ད་ཏེ་ང་ཡར་སྟག་ཚང་ཁ་ལས་འོངམ་ཨིན་ཟེར། སྟག་ཚང་ཁ་གི་དཀོན་གཉེར་ཨིན་ཟེར། ཡ་ཨིན་ན། ཏེ་ད་ལྟོ་ཡར་སྟག་ཚང་ཁ་ཏེ་ག་ར་ཡོད་ཟེརཝ་ད་ལུ་ཏེ་ད་ལྟོ་ཡར་ཀཿཐོག་པའི་གི་དགེ་སློང་དག་པ་ཅིག་ཡོད་ཟེར། ཏེ་དེ་སྒང་ཡར་སྟག་ཚང་དཔལ་ཕུག་ལུ་ལྷ་ཁང་མིན་ནུག་ལགས། ཡར་སྟག་ཚང་དཔལ་ཕུག་གི་མགུ་ཏོ་གུ་ད་ང་བཅས་ར་ཨོ་རྒྱན་རྩེ་མོ་ཟེར་ཀཿཐོག་པའི་གི་གདན་ས་འདི་རུ་ཡར་ཨིན་མས། ད་རེས་ནངས་པ་ཏེ་ཡར་ཨོ་རྒྱན་རྩེ་མོ་གི་གདན་ས་འདི་ལོག་ཤུལ་ཤུལ་རྒྱལ་ཕུན་སུམ་ཆོས་གྲུབ་ཀྱིས་ཏེ་ལྷ་ཁང་ཚར་གཅིག་ཉམས་གསོ་འདི་ཆ་མཉམ་ཉམས་བཅོས་ཞུ། ད་ཨ་ནི་གི་ཉམས་བཅོས་ཀྱི་ཕྱག་ལཱ་མཛད་པའི་གི་སྐབས་ལུ་ཏེ་ད་རེས་ང་བཅས་ཀྱི་ལཱ་རྒྱབ་ར་དེ་མས་ལགས། སྐྱབས་རྗེ་ཞིང་གཤེགས་ཁྲི་ཟུར་བསྟན་འཛིན་དོན་གྲུབ་མཆོག་ཏེ་ཁོང་གིས་ཕར་ལཱ་རྒྱབ་སྦེ་ཏེ་ཕར་ཨོ་རྒྱན་རྩེ་མོ་གི་ལྷ་ཁང་འདི་ཏེ་ཨ་ནི་སྦེ་ལོག་ཤུལ་ཤུལ་ཉམས་གསོ་ཞུ་ཞུཝ་ཨིན། ད་རེས་ནངས་པ་ཏེ་སྒྲུབ་སྡེ་བཙུགས་ཏེ་དཀོན་གཉེར་འདི་ཚུ་ཡང་ཏེ་ཧེ་མ་འབད་བ་ཅིན་ཏེ་རོགས་ཡར་སངས་རྒྱས་མཉན་པ་གི་ཡབ་སངས་རྒྱས་ལེགས་པ་ཟེར་མི་འདི་གིས་ཁོ་ཨིན་ལགས། ཏེ་ལོག་ཤུལ་ཤུལ་ལས་ཏེ་ག་དེ་སྦེ་འབད་ག་མ་ཤེས། ཏེ་ད་འདི་ཏེ་ཁོང་ཡར་མི་བཞུགས་པས་མེན་ན་སྨོ། ད་ཨ་ནི་སྦེ་འབད་འབད་དེ་ལས་ཏེ་ཡ་ཏེ་དེ་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་ལེགས་ཤོམ་ཨིན་པས་ཟེར། ཏེ་ད་ཁ་ཤ་ཨ་ནི་སྦེ་ཏེ་ང་བཅས་འབད་བ་ཅིན་ཧ་ལམ་ཏེ་འདོམ་ཕྱེད་དེ་ཅིག་འབད་མི་ཅིག་ཏེ་གནང་སྦེ་སྦེ། ད་ཨ་ནི་ཁྱོད་ཀྱིས་ཏེ་ད་རེས་ཡར་འབག་ཞིན་ན་ཏེ་ཡར་སྟག་ཚང་གི་རིའི་མགུ་ཏོ་གུ་ཨ་ནི་དར་འདི་ཕྱར། ཧུ་ཚར་གསུམ་རྐྱབ་ཟེར། རྐྱབ་ཞིན་ན་ལས་སྟག་ཚང་གི་གནས་འདི་ཉིནམ་ད་རིས་ལས་འགོ་བཙུགས་ཏེ་ཆོས་རྗེ་འབྲུག་པ་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་དབང་མི་ཨིན་ཟེར། ད་ཁྱེད་ར་དགའ་བ་དང་གུས་པ་ཡོད་དེ་དེ་ལུ་བཏུབ་མི་འདི་ཚུ་ཏེ་ང་ར་ག་ཨིན་པས་ཡར་ལུ་སྡོད་ཟེར། ད་དེ་ནང་ལུ་མ་རངས་མི་མ་བཏུབ་མི་ཡོད་པ་ཅིན་ད་ད་ལྟོ་ར་ཐོན་སོང་ཟེར་ཨ་ནི་སྦེ་སླབ་སྨ་རེ་ཟེར་སླབ་པས། ད་ཨ་ནི་སྦེ་བཏང་བཏངམ་ཨིན་པས། ད་ཨ་ནི་ལས་སྦེ་ང་བཅས་ར་ཏེ་ད་ཅི་ཞུ་མི་གི་ལུང་བཟུམ་སྦེ་ར་ཏེ་སྟག་ཚང་དང་པོ་དག་བྱེད་བར་དུ་རྒྱུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེར་མི་ལུང་བསྟན་ཐོག་ཏུ་བབས་ཏེ་གི་སྦེ་ཏེ་ཡར་སྟག་ཚང་གི་གནས་དེ་དེ་ལས་དཔལ་འབྲུག་པ་རིན་པོ་ཆེ་གི་ཏེ་ཕྱག་ལུ་ཚུད། ད་ཨ་ནི་སྦེ་དེ་ལས་ཡར་ཏེ་གུ་རུ་རིན་པོ་ཆེ་གི་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་མར་སྤ་རོ་རྫོང་ནང་གི་དགོངས་འདུས་ཀྱི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་འདི་ཚུ་ཡང་ག་ར་ཚར། དེ་ལས་སྦེ་ཏེ་དཔོན་སློབ་རིག་འཛིན་སྙིང་པོ་དང་གཅིག་ཁར་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཕྱག་ཞུ་མི་དགེ་འདུན་གྱི་སྡེ་དང་བཅས་པ་སྦེ་ཏེ་མར་ལས་ཡར་སྤ་རོ་རྫོང་ནང་ལས་སྦེ་ཏེ་ཡར་བྱོན་བྱོནམ་ཨིན་མས་ལགས། དེ་ཁར་སྤ་རོ་རྫོང་ང་བལྟ་བ་ཅིན་མ་གྲུབ་བཟུམ་ཅིག་ར་འདུག། ཨ་ནི་རྣམ་ཐར་འདི་ཚུ་ནང་ལོ་རྒྱུས་བལྟཝ་ད་ལུ་ཆ་མཉམ་ལེགས་ཤོམ་ཅིག་སྦེ་གྲུབ་མ་ཚུགས་བཟུམ་ཅིག་སྦེ་སྡོད་པའི་གི་སྐབས་ཨིན་པས། ཨ་ནི་ལས་བརྟེན་ཏེ་ཡར་སྟག་ཚང་དཔལ་ཕུག་ནང་ལྷ་ཁང་བཞེངས་ནི་གི་ཐུགས་བཞེད་གནང་རུང་དེ་ཁར་མར་སྤ་རོ་རྫོང་དེ་ཨ་ཙི་ཅིག་ལེགས་ཤོམ་སྦེ་གྲུབ་མ་ཚུགས་པར་མར་གྱི་ལཱ་གིས་སྦེ་ཡར་མ་ཁོམ་ཟེར་ཨ་ནི་སྦེ་ཐོནམ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་དཔོན་སློབ་རིག་འཛིན་སྙིང་པོ་དེ་བཟུམ་སྦེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ཞུ་མི་གི་སྐུ་འཁོར་འཕགས་པའི་དགེ་འདུན་དང་བཅས་པ་སྦེ་ཏེ་ཡར་སྟག་ཚང་དཔལ་ཕུག་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་གནས་ཁྱད་པར་ཅན་ཏེ་སྤ་རོ་སྟག་ཚང་དཔལ་ཕུག། ཏེ་ད་ལྟོ་ང་བཅས་ར་དཔལ་ཕུག་ཟེར་སླབ་དགོ་མི་འདི་ཏེ་ད་གླང་ཆེན་དཔལ་གྱི་སེང་གེ་གི་སྐུ་གདུང་འདི་ཡར་ལུ་ཡོད་ནི་འདི་གིས་ཏེ་ཁོ་གི་སྐུ་གདུང་འདི་ཨ་ནི་བྱག་གི་ཕུག་པ་ནང་ལུ་ཡོད་ནི་འདི་གིས་དཔལ་ཕུག་ཟེར་སླབ་མི་འདི་ཨ་ནི་མས་པ་སྨོ། ད་ཨ་ནཱ་ལུ་བྱོན་ཏེ་གི་སྦེ་ཏེ་དེ་ནང་ལུ་དཔལ་ཕུག་ཉི་ཟླ་ཁ་སྦྱོར་ཟེར་ཏེ་རྡོ་རྗེ་ཕུར་པའི་གི་དཀྱིལ་འཁོར་རང་བྱོན་ཡོད་སྨོ་ཤིག། ཨ་ནི་ཞལ་ཕྱེ། ཏེ་དང་པ་ར་ཏེ་ད་ཕུར་པ་ཐུགས་སྒྲུབ་ཀྱི་ཕུར་པ་ཐུགས་ཀྱི་སྒྲུབ་པ་ཞག་བདུན། དེའི་སྐབས་ཀྱི་ཕུརཔ་འདི་རཏ་གླིང་ཕུར་པ་འདི་ཨིན་མི་ལོ་རྒྱུས་མིན་འདུག་ལགས། ཕུར་པ་ཐུགས་ཀྱི་སྒྲུབ་པ་ཟེར་མི་འདི་མས། དེ་ལས་ཨ་ནི་ཕུར་པའི་གི་སྒྲུབ་པ་ཞག་བདུན་འདི་ཏེ་གནང་མི་གི་སྐབས་ལུ་ཏེ་ད་ཡི་དམ་དཔལ་ཆེན་རྡོ་རྗེ་གཞོན་ནུ་ཕྲིན་ལས་ཕུར་པའི་གི་ལྷ་ཚོགས་འདི་ཚུ་གི་ཞལ་གཟིགས། དེ་གི་ཤུལ་ཤུལ་ད་ཏེ་ཚེ་དཔག་མེད་ཀྱི་གསང་སྒྲུབ་ཁྲོ་བོའི་དཀྱིལ་འཁོར་ཞལ་ཕྱེ་སྟེ་གི་སྦེ་ཚེ་དཔག་མེད་ཀྱི་ད་སྒྲུབ་པ་ཞག་བདུན། ད་ཨ་ནི་གི་སྒྲུབ་ཆེན་འདི་ཚེ་ཡི་གི་ཏེ་ཚེ་དཔག་མེད་ཀྱི་སྒྲུབ་ཆེན་འདི་ཚུ་གནང་མི་སྐབས་ལུ་ཏེ་ད་དེ་ནང་ལས་བུམ་ཆུ་ཁོལ་ནི་བདུད་རྩི་ཁོལ་ནི་དེ་ལས་ག་ཏེ་གུ་ཏེ་ལས་མར་ཏེ་བྱག་སྐམ་གུ་ལས་མར་ཏེ་ང་བཅས་ར་ཚེ་ཆུ་གི་བདུད་རྩི་གི་རྒྱུན་བབས་ནི། དེ་ལས་ཚེ་དཔག་མེད་དང་སློབ་དཔོན་ཨོ་རྒྱན་གུ་རུ་རིན་པོ་ཆེ་གཉིས་སུ་མེད་པ་ཞལ་གཟིགས་ནི། དེ་ལས་བརྟེན་ཏེ་གི་སྦེ་ང་བཅས་ར་དཀྱིལ་འཁོར་ནང་ལས་ཏེ་དྲི་བཟང་འདི་ཚུ་མ་བཏུབ་བཏུབ་སྦེ་ཐོན། དྲི་བཟང་གིས་ཕྱོགས་ཀུན་ཏུ་ཁྱབ། དེ་ནང་ལུ་ཨ་རྟག་མེད་པའི་གི་འཇའ་འོད་འཁྱིལ། ཕྱི་ནང་གསང་བའི་གི་རྟགས་མཚན་འདི་ཚུ་རིམ་པ་བཞིན་དུ་སྦེ་ཨ་ནི་སྦེ་བྱུང་ཡི་ཟེར་མས་པ་ལགས། མང་རབས་ཅིག་ར་བྱུང་། ཏེ་དེ་གིས་མ་ཚད་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་ཡོད་སའི་གི་འོག་ལུ་ཏེ་ད་མཐའ་མ་བཟློག་པའི་གི་དྲག་སྔགས་ཡོད་ཟེར། དྲག་སྔགས་ཀྱི་ཤོག་སེར་གྱི་སྒྲོམ་ནང་ལུ་བཙུགས་ཏེ་གི་ཡོད་ཟེར། ཨ་ནི་གི་གཏེར་གྱི་ཁ་བྱང་འདི་ཚུ་ཡང་ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་བབས་པའི་ལོ་རྒྱུས་མས་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་དངོས་སུ་བྱིན་གྱིས་བརླབས་པའི་གི་ཉམས་སྣང་བྱུང་མི་འདི་ཚུ་ཕར་མི་གཞན་ལུ་འདི་གསུངས་གསུངསམ་མེན་མས། ཏེ་ལོག་ཤུལ་ཤུལ་ལས་ཚུར་ཏེ་སྤུ་ན་ཁ་ལུ་ཏེ་བྱོན་ཞིནམ་ལས་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ལུ་ད་ཨ་ནི་སྦེ་གསུངས་མི་གི་ལོ་རྒྱུས་ཁོ་རའི་གི་སྟག་ཚང་ཁ་ལུ་ཏེ་ད་བྱུང་བྱུང་མི་གི་ཉམས་སྣང་དང་གཟིགས་སྣང་འདི་ཚུ་ཏེ་དེ་སྦེ་གསུངས་མི་ལོ་རྒྱུས་མས། ད་ཨ་ནི་ལས་སྦེ་ཏེ་དཔལ་ཕུག་ལས་མར་ལོག་བྱོནམ་ད་ལུ་ཏེ་ཡར་ཨ་ཤུ་ཟེར་ཏེ་ཨ་ནི་ཤིང་འབྲས་ཨ་ནི་ཁམས་ཕུད་རྡོག་ཅིག་འབད་མི་ཅིག་ཏེ་ང་བཅས་ཨ་ནི་ང་བཅས་གཡུས་ཁ་གི་ཁམས་ཅིག་འདུག་པ། ད་ཨ་ནི་འོང་ནི་མས་སྨོ། ད་ཨ་ནི་ཁམས་ཕུད་རྡོག་ཅིག་ ཏེ་དཀོན་གཉེར་ལུ་གནང་སྦེ་སྦེ་ད་ཨ་ནི་སོན་འདི་མར་ས་ཁར་བཙུགས་བཞག་སྨ་རེ། ཨ་ནི་ལོ་འབྲས་བུ་བཏབ་ད་ལུ་ང་ར་ལོ་ཟ་བར་ཐོན་འོང་ཟེར་ཏེ་དེ་སྦེ་གསུངས་མི་གི་ལོ་རྒྱུས་ཅིག་འདུག་ལགས། ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་འདི་ཡར་སྟག་ཚང་ཁར་ཚར་གཅིག་གིས་བྱོན་མ་ཚུགས་པས། ད་ཨ་ནི་གི་སྐབས་ལུ་སྟག་ཚང་ཁ་ལུ་ཏེ་ང་བཅས་ར་ཏེ་ད་ཉམ་ཐག་སི་སི་སྦེ་ཡོད་དོ་ཨིན་པས། ཏེ་དེ་ཁར་གཙུག་ལག་ཁང་འདི་ལོག་ཤུལ་ཤུལ་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་བཞེངས་བཞེངསམ་སྨོ། དེ་ཁར་གཙུག་ལག་ཁང་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྟེ་འབད་དོ། འབད་དེ་འབད་ས་ཅིག་རུང་མར་ཏེ་རིན་སྤུངས་རྫོང་དེ་བཟུམ་སྦེ་ཕར་ཏེ་ག་ཏེ་གུ་ཏེ་ལས་ཕར་རྫོང་འདི་ཚུ་གསརཔ་ལེ་ཤ་བཞེངས་མི་ག་འབད་ནི་འདི་གིས་ཏེ་ཨ་ཙི་ཙི་ཏེ་དུས་ཚོད་ཀྱིས་སྦེ་འགྱོ་མ་བཏུབ་པར་ཏེ་རྫོང་བཞེངས་མ་ཚུགས་ཟེར་མས་པ། ཨིན་རུང་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ལོག་ཤུལ་ཤུལ་ཁོ་རའི་གི་སྐུ་གསུང་ཐུགས་ཀྱི་སྤྲུལ་པ་འདི་ཚུ་ཏེ་ཡར་ལུ་བྱོན་ནི་གི་རྟེན་འབྲེལ་བཟུམ་ཅིག་སྦེ་ད་ཨ་ནི་ཁམས་འདི་གི་སོན་འདི་གནང་གནངམ་ཨིན་མས་ཟེར་མས་པ་ལགས། ད་ཨ་ནི་སྦེ་སྦེ་ད་ཨ་ནཱ་ལས་ཚུར་ཏེ་ང་བཅས་ར་སྤ་རོ་སྟག་ཚང་གི་སྒྲུབ་སྡེ་འདི་ཚུ་ནང་ལས་ཏེ་ད་ལོག་ཤུལ་ཤུལ་ལས་ད་ང་བཅས་ད་རེས་ནངས་པ་ཟླཝ་ལྔ་པའི་གི་ཚེས་1་ལས་འགོ་བཙུགས་ཏེ་གི་སྦེ་ཏེ་ད་མཚན་ཉིད་ཀྱི་གསུང་ཆོས་འདི་ཚུ་ཕར་བྱོན། ཏེ་ད་ཕུར་པའི་གི་སྒྲུབ་པ་དགོངས་འདུས་ཀྱི་སྒྲུབ་པ་ཚེ་དཔག་མེད་ཀྱི་སྒྲུབ་ཆེན་འདི་ཚུ་གནང་དགོ་པ་ད་སྨོ། དེ་གིས་མེན་ད་ན་ཧིང་གཞེས་ནིང་ཅིག་ལས་ཏེ་ང་བཅས་ར་གི་སྐྱབས་རྗེ་རྡོར་སློབ་རིན་པོ་ཆེ་དབུ་བཞུགས་ཀྱི་ཐོག་ལུ་ཏེ་རུང་ཕར་སྟག་ཚང་ཁ་གི་གསོལ་འབུམ་ཚོགས་པ་ཟེར་མི་ཅིག་བཙུགས། ཏེ་ད་རེས་ནངས་པ་གསོལ་འདེབས་འདི་ཚུ་འབུམ་འབུམ་སྦེ་ཏེ་ལྟ་བུ་ན་བུ་ང་བཅས་ཀྱི་རྒྱལ་ཁབ་ཀྱི་སྐུ་རིམ་ཏེ་དེ་སྦེ་གནང་དང་གནང་བཞིན་པ་འདུག་པ་སྨོ་ལགས། ད་ཨ་ནི་སྦེ་ཨིན་པས་ལགས། ད་ཨ་ནི་གི་སྐབས་འདི་ལུ་ད་ཕར་སྤ་རོ་གི་རྫོང་བཞེངསམ་དང་གཅིག་ཁར་ལུ་ཏེ་སྤ་རོ་གི་དཔོན་སློབ་ཏེ་ཧེ་མ་ག་ཅི་ལོ་བསྟན་འཛིན་འབྲུག་གྲགས་ཏེ་ད་ཨ་ནི་བསྐོས། ཏེ་དེ་ལས་སྦེ་ཡར་ང་ག་ཅི་ལོ་ཡར་བཙན་ཏོ་གླིང་དྲུག་གི་ཡར་ལས་ཡར་ཏེ་ཆ་མཉམ་ར་མར་དབང་དུ་བསྡུ། དེ་ལས་ཕར་ཧཱ་དུམ་ཕྱོགས་ཚུ་གི་རྫོང་འདི་ཚུ་ཏེ་རིམ་པ་བཞིན་དུ་སྦེ་དུམ་ཕྱོགས་རྫོང་བཏབ། མར་དེ་ལས་ཧཱ་གི་དྲུང་པ་ཟེར་མི་འདི་བསྐོས། གསང་སྦས་རིན་ཆེན་རྫོང་ཟེར་མི་འདི་བཏབ། གསང་སྦས་གཉིས་ཟེར་མི་འདི་བསྐོས། དེ་ལས་ད་ལི་དགའ་ཁྲི་རྫོང་ཟེར་ཏེ་ནུབ་ད་ལི་རྫོང་ཟེར་སླབ་མས། ཨ་ནི་བཏབ། དེ་ནང་གི་ད་ལི་རྫོང་དཔོན་བསྐོས། དེ་ལས་མར་ང་བཅས་ར་མར་རྡོ་མཁར་ཁ་ལས་མར་འབད་བ་ཅིན་རྡོ་མཁར་ཆོས་འཁོར་རྫོང་ཟེར་བཏབ། ཏེ་ཧེ་མ་ཕར་འབྲུག་ཆེན་ངག་དབང་ཆོས་རྒྱལ་གྱིས་འདི་ལྷ་ཁང་ཆུང་ཀུ་ཅིག་ར་སྨོ། ཏེ་ལོག་ད་རེས་ཨ་ནི་དབུ་རྩེ་བཟུམ་སྦེ་སྦོམ་སྦེ་ཡོད་མི་འདི་ཏེ་རྡོ་མཁར་ཆོས་འཁོར་རྫོང་ཟེར་མི་འདི་ད་ཨ་ནི་དཔལ་འབྲུག་པ་རིན་པོ་ཆེ་གི་སྐབས་ལུ་ཏེ་བཏབ་བཏབཔ་ཨིན་པས། ཏེ་ནཱ་ལུ་རྡོ་རྗེ་དཔོན་སློབ་ཟེར་བསྐོས། གདུང་ནང་ལུ་རྫོང་རྐྱབ། གདུང་གཉེར་ཟེར་བསྐོས། ད་ཨ་ནཱ་ལས་ཕར་ཏེ་ད་ང་བཅས་དཔལ་ལྡན་འབྲུག་པའི་གི་བསྟན་པ་འདི་མཐའ་རྒྱས་སུ་བཏང་སྟེ་གི་སྦེ་ཏེ་ག་ཏེ་གུ་ཏེ་ལས་ཕར་ཏེ་ད་ཨ་ནི་སྦེ་ག་ཁག་ཆེ་ས་ལུ་ཏེ་དེ་ནང་ལུ་དཔོན་སློབ་དགོ་ས་དཔོན་སློབ། རྫོང་དཔོན་དགོ་ས་རྫོང་དཔོན། གཉེར་དགོ་ས་གཉེར། ཏེ་བླ་མ་གོ་གནས་འདི་རིམ་པ་བཞིན་དུ་སྦེ་ཏེ་འགྱོ་དགོ་པས་སྨོ། དང་པ་ར་ཕྱོགས་ཀྱི་སྤྱི་བླ་ཟེར། དེ་གི་ཤུལ་ཤུལ་ད་འདི་ཏེ་ང་བཅས་ར་དཔོན་སློབ་ཟེར། དེ་གི་འོག་ལས་ཏེ་གཉེར་པ་ཟེར། ད་ཨ་ནི་སྦེ་བསྐོས་ཏེ་གི་རྫོང་དཔོན་ཟེར། ཏེ་ད་ལས་དང་པ་ར་ད་ཕྱོགས་ཀྱི་སྤྱི་བླ་ཟེར་རུང་དཔོན་སློབ་ཨིན་མས། དེ་ཤུལ་ཤུལ་ད་འདི་རྫོང་དཔོན་བསྐོས། དེ་གི་ཤུལ་ཤུལ་ད་འདི་གཉེར་འདི་ཚུ་ད་ང་བཅས་ཀྱི་ཨ་ནི་གཡུས་སྒོ་ཆེ་ཆུང་ས་གནས་ཁག་ཆེ་ཆུང་ད་ཨ་ནི་ཆོས་སྲིད་ཀྱི་བྱ་བ་གལ་ཆེ་ཆུང་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་རྫོང་རེ་རེ་རྐྱབ། ཏེ་ད་ཨ་ནི་སྦེ་ཏེ་རྫོང་དཔོན་འདི་ཚུ་བསྐོས་སྦེ་ཏེ་ད་ཨ་ནི་སྐབས་ལུ་ཏེ་ལ་ལུ་ཅིག་ཏེ་རྫོང་རྐྱབ་ནི་གི་འཆར་གཞི་བཏིང་། ལ་ལུ་ཅིག་རྐྱབ་པའི་སྒང་། ལ་ལུ་ཅིག་མ་འོངས་པ་ནང་ལུ་རྐྱབ་དགོ་པའི་བཀའ་གནང་སྦེ་སྦེ་ད་ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་སྦེ་དེ་ལས་ཏེ་རིམ་པ་བཞིན་དུ་ཆ་མཉམ་ར་ཨ་ནི་ཕྱག་ལཱ་འདི་ཚུ་ཏེ་ད་སྟབས་གཅིག་སྦེ་གནང་མི་གི་སྐབས་ལུ་ཏེ་ཡར་སྤ་རོ་སྟག་ཚང་དཔལ་ཕུག་གི་ཏེ་ད་ཅི་གི་ང་གིས་ཞུ་མི་སྒྲུབ་ཆེན་འདི་ཚུ་ད་ཨ་ནཱ་ལུ་ཏེ་བཙུགས་བཙུགསཔ་ཨིན་པས། ཏེ་ད་ཕུར་པའི་གི་སྒྲུབ་ཆེན་ཕུར་པ་ཐུགས་ཀྱི་སྒྲུབ་པ། དེ་ལས་ང་བཅས་ར་ཚེ་དཔག་མེད་ཀྱི་སྒྲུབ་ཆེན། དེ་ལས་ཨ་ནི་འདི་ཚུ་ཏེ་གནང་མི་གི་སྐབས་ལུ་གནམ་མེད་ས་མེད་ཀྱི་ད་རྟགས་དང་མཚན་མ་འདི་ཚུ་ཏེ་ད་མ་བཏུབ་བཏུབ་སྦེ་ཏེ་བྱུང་མི་གི་ལོ་རྒྱུས་འདི་ཚུ་ཏེ་རྣམ་ཐར་རྒྱས་པའི་ནང་ལུ་ཏེ་ཨ་ནེ་སྦེ་ཡོད་མི་ཨིན། ཏེ་དེའི་ནང་ཏེ་ཉིད་ལས་མ་ཅིག་ང་བཅས་ར་དགོངས་འདུས་རིལ་བུ་ཟེར་མར་སྤ་རོ་ཏེ་རིན་སྤུངས་རྫོང་ནང་སྦེ་སྒྲུབ་མི་འདི་འདི་ཏེ་གནམ་མེད་ས་མེད་རྟགས་ར་བསམ་གྱིས་མི་ཁྱབ་པ། ཏེ་དེའི་གི་བཤད་པ་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་ད་ཁོ་རའི་གི་དམ་རྫས་ཀྱི་དཀར་ཆག་ཏེ་ཨ་ནི་སྦེ་འབད། ད་ཨ་ནི་གི་སྐབས་ལུ་རྟགས་དང་མཚན་མ་ཏེ་ག་དེ་སྦེ་ར་ཏེ་བྱུང་ཡི་ག་ཟེར་བ་ཅིན་ད་ཨ་ནི་བླ་མ་དགོངས་འདུས་ཀྱི་ཏེ་སྒྲུབ་ཆེན་འདི་ཏེ་བཙུགས་ནི་གི་ཏེ་ད་འགོ་བཙུགས་ཏེ་གི་སྦེ་ཏེ་དེ་ག་ཅི་ལས་བརྟེན་ཏེ་བཙུགས་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་ཡར་བླ་མ་གོང་མ་བརྒྱུད་པ་འདི་ཚུ་གིས་ཏེ་སྒྲུབ་ཆེན་འདི་ཚུ་བཙུགས། རིལ་བུ་འདི་ཚུ་སྒྲུབ། དེ་ལས་བརྟེན་ཏེ་ང་བཅས་ར་གི་སེམས་ཅན་ལུ་ད་འབྲེལ་ཚད་ངན་སོང་གི་སྐྱེ་སྒོ་གཅོད་གཅོདཔ་ལེ་ཤ། དེ་ལས་ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་སྐབས་ལས་མར་ར་ཏེ་དེ་བཟུམ་མའི་གི་ད་དགོངས་འདུས་སྒྲུབ་པ་སྒྲུབ་ཆེན་དང་རིལ་སྒྲུབ་འདི་ཚུ་གནང་གནང་མི་གི་ཏེ་དེ་ཚུ་ཡང་ཏེ་བརྒྱུད་པ་འདི་ཚུ་ལེ་ཤ་འདུག་སྨོ་ལགས། ད་ཨ་ནི་སྦེ་འབད་འབད་འབད་ད་ཨ་ནི་འདི་ཚུ་བཙུགས་དགོ་མི་འདི་ཨ་ནི་ལས་བརྟེན་ཏེ་མས། ད་ཨ་ནི་ཏེ་བཙུགས་པའི་གི་ཏེ་ད་འགོ་བཙུགས་པའི་སྒང་ལས་མར་ས་རྟ་ལྟོ་འཕྱེ་གི་བླང་བ་ཟེར། ཏེ་ད་བླང་བ་ལུ་འགོ་བཙུགས་པའི་སྒང་ལས་ཏེ་དངོས་གཞི་མ་བཙུགས་ཀྱི་བར་དུ་ལུ་ཏེ་ཕར་སྤ་རོ་གི་ཡུལ་ཁམས་ཐམས་ཅད་ཆ་མཉམ་ར་ཏེ་ང་བཅས་ར་ཏེ་མར་སྤ་རོ་གི་ཨ་ནི་དགོངས་འདུས་སྒྲུབ་ཆེན་འདི་བཙུགས་པའི་སྒང་སྤྲིན་དཀར་གྱི་དུད་པ་དང་འདྲ་བ་ཟེར་ཨ་ནི་སྦེ་ཆགས། དེ་ལས་ནམ་མཁའ་ལུ་ཏེ་འཇའ་དཀར་གྱི་ལྟ་བུ་ན་བུ་འཇའ་དཀརཔོ། དེ་ལས་ཨ་ནི་སྒྲུབ་ཆེན་དངོས་གཞི་འདི་ཏེ་བཙུགས་པའི་གི་ཉིནམ་གཉིས་པ་ལས་ཏེ་དཀྱིལ་འཁོར་གྱི་འོད་སྔོན་པོ་ཏེ་དཀྱིལ་འཁོར་གྱི་ཕྱི་ལས་འོད་ཧོནམ་སྦེ་དེ་ལུ་རྡོ་རྗེ་གི་དྲྭ་བའི་གི་མི་དམན་པ་སྦེ་རྡོ་རྗེ་དྲྭ་བའི་གི་ཚུལ་སྦེ་བཀོད་དེ་ཡོདཔ། ད་ཨ་ནི་སྒྲུབ་ཆེན་ཉིན་གསུམ་པ་ལུ་ཏེ་དཀྱིལ་འཁོར་འདི་ལུ་འོད་དཀྱིལ་འཁོར་གྱི་འོད་ལྔ་ཏེ་ད་དཀར་སེར་དམར་ལྗང་སྦེ་ཏེ་འོད་ལྔ་སྦེ་འབད་གི་སྦུག་ལུ་དེ་ལས་བྱ་ཁུ་བྱུག་བྱ་འཇོལ་མོ་ཅིག་ཏེ་འོང་སྟེ་གི་སྦེ་མཁའ་འགྲོ་སྨན་བླ་གི་ཚུལ་དུ་ཏེ་དེ་ནང་ལུ་དཀྱིལ་འཁོར་ནང་ལུ་འཛུལ་ག་གིས་མཐོང་ཅི་ཟེར་མས། ལོག་ཕར་འཕུར་འགྱོ་ས་མ་མཐོང་ཟེར། ཏེ་ཉིནམ་གསུམ་པ་ལས་ཉིནམ་ལྔའི་གི་བར་ལུ་ཏེ་ཉིནམ་ཨ་རྟག་ར་ནཱ་ལས་ཡར་ཏེ་ད་རྟག་པ་འདི་ཚུ་མ་བཏུབ་བཏུབ་སྦེ་བྱུང་མི་ཁར་ལུ་ཏེ་ད་བདུད་རྩི་ཁོལ་ཏེ་བདུད་རྩི་གི་འོད་ཀྱིས་ལུང་པ་ཆ་མཉམ་ར་ཏེ་ཁྱབ་པ་ལྟ་བུ་སྦེ་ཨ་ནི་སྦེ་བྱུང་ཡི་གི་ལོ་རྒྱུས་ཨིན་མས་ལགས། ཏེ་ད་དཀྱིལ་འཁོར་ཐམས་གཞན་འདི་ལུ་ད་ཡར་རོ་གསང་སྔགས་བསྐྱེད་རྫོགས་ཀྱི་ཉམས་ལེན་ཡོད་མི་ཚུ་གིས་འདི་ལུ་ང་བཅས་ར་མིག་ཏོ་ཏེ་ཉམས་ལེན་ག་ནི་མེད་མི་མི་ཕལ་པ་འདི་ཚུ་གིས་དཀྱིལ་འཁོར་ཐམས་ཅད་འོད་ཟེར་གྱིས་ཏེ་ད་ཨ་ནི་སྦེ་གང་བ་སྦེ་མཐོང་། ད་ཨ་ནི་ལས་མར་ཏེ་ང་བཅས་ར་གསང་སྔགས་སྒྲུབ་ཆེན་ཁོ་ར་ངོ་མ་གི་མདུན་བསྐྱེད་ཀྱི་འཛབ་ཏེ་འདི་ཚུ་བཟླས་པའི་གི་སྐབས་ལུ་ཏེ་ད་ཡར་སྒྲུབ་ཆེན་གནང་མི་གི་དཔལ་འབྲུག་པ་རིན་པོ་ཆེ་དང་ཏེ་ད་དཔོན་སློབ་རིག་འཛིན་སྙིང་པོ་ལ་སོགས་པ་ཆ་མཉམ་ར་ཏེ་ཆ་མཉམ་ཏེ་མར་ལས་མིག་གིས་མཇལཝ་ད་ལུ་ཏེ་དཀྱིལ་འཁོར་གྱི་འོད་ཀྱི་དྲ་བའི་སྦུག་ལུ་ཆ་མཉམ་མར་ལས་དཀྱིལ་འཁོར་ལས་འོད་ཟེར་འཕྲོས་པའི་ཤུལ་ལས་འོད་ཀྱི་ནམ་མཁའ་ནང་ལུ་ཨ་ནི་སྦེ་ཚུད་པའི་གི་ལོ་རྒྱུས། ཏེ་ལོངས་སྤྱོད་རྫོགས་པའི་གི་རྒྱན་སྐུ་ཡི་ཆ་ལུགས་ཏེ་མར་ལས་ཡར་མཇལ་མི་གིས་མཇལཝ་ད་ལུ་ཡར་ཏེ་སྒྲུབ་ཆེན་གནང་མི་གཙོ་བོ་རྡོ་རྗེ་བློ་འཛིན་པ་དཔལ་འབྲུག་པ་རིན་པོ་ཆེ་ལས་འགོ་བཙུགས་ཏེ་ཆ་མཉམ་ར་ཏེ་ང་བཅས་ར་ཏེ་རྡོ་རྗེ་ང་བཅས་ར་ལོངས་སྤྱོད་རྫོགས་པའི་གི་སྐུ་ཡི་གི་ཆས་སྦེ་མཇལཝ། དེ་ལས་སྒྲུབ་ཆེན་ཉིན་དྲུག་པ་ལུ་ཏེ་ད་མི་ཆ་མཉམ་གྱིས་མཐོང་ས་མངོན་སུམ་སྦེ་ཏེ་ད་ནམ་མཁའ་ལུ་ཏེ་འཇའ་ཁ་དོག་སྣ་ལྔ་གི་གུར། དེ་ལས་དུ་པ་ཏེ་ནམ་མཁའ་ལུ་སྔར་དང་མ་འདྲ་གི་དུ་པ་སྔོ་སངས་ས་སྦེ་འཁྱིལ་བ། དེ་གུ་ལས་ཏེ་འོད་སྒྲ་འདི་ཚུ་ལན་གཉིས་ལན་གསུམ་གྱི་བར་དུ་ཏེ་གྲགས་ཏེ་གི་ཨ་ནི་སྦེ་བྱུང་ཡི་ཟེར་མས་པ་ལགས། ཏེ་ད་མི་དམན་པའི་ས་ང་བཅས་ར་སྤྱིར་བཏང་གི་མི་ཕལ་པ་འདི་ཚུ་གིས་ཏེ་མཁའ་འགྲོ་སྨན་བླ་རྣམས་ཏེ་བྱ་ཕུག་རོན་གྱི་ཚུལ་སྦེ་ཨིན་མས། ཏེ་ད་ཅི་ང་ད་ཅི་བྱ་ཁུ་བྱུག་ཟེར་སླབ་དོ་མས། བྱ་ཕུག་རོན་མེན་སྨ་རེ། ད་ཁུ་བྱུག་དང་ཕུག་རོན་འཛོལ་ཏེ་དེ་བཞིན་འདི་གཉིས་འཛོལ་དགོཔ་ཅིག་མིན་ནུག་ཏེ་སྨོ། ད་ཨ་ནི་སྦེ་བྱ་ཕུག་རོན་ཏེ་ཨ་ནི་མཁའ་འགྲོ་རིགས་ལྔ་གི་ཚུལ་དུ་ཏེ་ཆ་མཉམ་ར་ཕར་ལས་ཚུར་འཕུར་འོང་སྟེ་གི་སྦེ་ཏེ་དཀྱིལ་འཁོར་ནང་ལུ་འཛུལ་ཡི་གི་མཐོང་སྣང་འདི་ཚུ་མི་ཆ་མཉམ་གྱིས་ད་ཨ་ནི་སྦེ་མཇལ་ཡི་ལོ་རྒྱུས་མས། ད་ཨ་ནི་སྦེ་སྦེ་དེ་བཟུམ་སྦེ་ཏེ་དགོང་ཁ་ཕྱི་རུ་མར་ཏེ་ད་ང་བཅས་ར་དཀྱིལ་འཁོར་གྱི་དགོངས་འདུས་ཀྱི་ཏེ་གཏེར་སྲུང་འདི་ཚུ་ཏེ་ད་བཏང་མི་གི་སྐབས་ལུ་ཏེ་ཆ་མཉམ་ར་འཇིག་རྟེན་པ་ཐམས་ཅད་མངོན་སུམ་དུ་མཐོང་ཡི་ཟེར། གཏེར་སྲུང་འདི་ཚུ་ཡང་ཏེ་མི་ཕལ་པ་འདི་ཚུ་གིས་མཇལ་ཏེ་གི་ཆ་མཉམ་པ་འཇིགས་སྐྲག་དྲན་དངངས་འདི་ཚུ་ཏེ་ཨ་ནི་སྦེ་བྱུང་མི་གི་ལོ་རྒྱུས། ཏེ་ད་ཨ་ནི་ཏེ་ད་ང་བཅས་ར་དགོངས་འདུས་ཀྱི་གཞུང་ལས་བཤད་པ་ལྟར་དུ་སྦེ་ཉིན་ལོན་མའི་བདུད་རྩི་བསྐུ་བ་ཟེར་ཨ་ནི་ང་བཅས་ཀྱི་བདུད་རྩི་འདི་ཚུ་བསྐུ་བ་འོང་མི་ཟེར་མས་པ། ཏེ་ཉིན་ལོན་མ་འདི་ཚུ་གི་ཉིན་ལོན་སྤྲད་པ་ཟེར། ད་ལྟོ་སྒྲུབ་ཆེན་གྱི་སྐབས་ལུ་ཉིན་ལོན་གྱི་སྤྲད་པའི་གི་འཆམ་རྐྱབ་དགོ་མི་འདི་ཨ་ནི་མས་པ། ད་ཨ་ནི་ཉིན་ལོན་མ་འདི་ཚུ་གི་བདུད་རྩི་བསྐུ་བ་འོང་སྟེ་གི་སྦེ་ཏེ་ད་འཕྲལ་འཕྲལ་ར་ཏེ་ཉིན་ལོན་འདི་ཚུ་སྤྲོད་དགོ་པའི་ཡང་ཡང་བྱུང་ཡི་ཟེར་མས་པ། ད་ཨ་ནི་སྦེ་ད་ང་བཅས་ར་དངོས་གྲུབ་ལེན་མི་གི་དུས་ཚོད་དང་བསྟུན་ཏེ་གི་ནམ་ལངམ་པ་ཏེ་དངོས་གྲུབ་ལེན་ཏེ་ནམ་ལངམ་ཅིག་དངོས་གྲུབ་ལེན་ནི་གི་དུས་ཚོད་ཨ་ནི་གུ་འགྲིག། རྟེན་འབྲེལ་ཕུན་སུམ་ཚོགས། ཏེ་བདུད་རྩི་གི་ཞལ་ཕྱེ་སྒང་ལས་ཏེ་པ་ཏེ་བདུད་རྩི་སྨན་གྱི་དགོངས་འདུས་རིལ་སྒྲུབ་འདི་གིས་ཏེ་ཕྱེ་སྒང་ལས་དྲི་བཟང་པོ་གིས་ཁྱབ། ཏེ་གནམ་མེད་ས་མེད་ཀྱི་ད་རིལ་བུ་སྐམ་འདི་ཚུ་གུ་ལས་ཏེ་གནམ་མེད་ས་མེད་ཀྱི་འོད་དང་འོད་ཟེར་བདུད་རྩི་གི་ཟིལ་པ་གནམ་མེད་ས་མེད་ཏེ་དེ་ལུ་རིལ་བུ་སྐམ་གུ་ལས་ཏེ་བདུད་རྩི་བབས་ཏེ་སྦེ་ད་ཨ་ནི་སྦེ་ཏེ་ད་བྱུང་མི་གི་ལོ་རྒྱུས་ཨིན་མས། དེ་ལས་ཏེ་ཁ་དོག་འདི་ཚུ་ཡང་གསེར་བཏང་བཞག་བཟུམ་སྦེ་ད་ཨ་ནི་སྦེ་རྟགས་བཟང་པོ་བསམ་གྱིས་མི་ཁྱབ་པ་བྱུང་ཡི་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒྲུབ་པ་དང་ཚེས་10་ཆེན་པོ་དུས་འགྲུབ་པའི་ཟེར་ཨ་ནི་འོག་ལས་ཏེ་སྒྲུབ་ཆེན་གྲོལཝ་ད་སྒྲུབ་ཆེན་འདི་ཚེས་10་ལུ་གྲོལཝ་སྦེ་ཏེ་བཟོ་བཟོཝ་ཨིན་མས། ད་ཨ་ནི་དུས་འགྲུབ་པའི་གི་ཚོགས་འཁོར་གྱི་བྱིན་རླབས་ཀྱི་དུས་ལས་བརྩམས་ཏེ་བླ་མ་དགོངས་འདུས་ཀྱི་བཀའ་དབང་ཚང་མ་ཏེ་ད་མ་རྫོགས་ཀྱི་བར་དུ་ལུ་ཏེ་ད་ཡར་ནམ་མཁའ་གི་གནམ་གཤིས་འདི་ཚུ་ཏེ་གནམ་མེད་ས་མེད་ཀྱི་ཧེ་མ་དང་འདྲ་ནང་ལུ་འཇའ་འོད་སྣ་ལྔ་གི་གུར་ཕུབ་པ་ལ་སོགས་པ་དེ་བཟུམ་སྦེ་ཡར་ལས་མར་ཏེ་སྤྱན་འདྲེན་པའི་ཏེ་སྤྱན་འདྲེན་དང་བྱིན་རླབས་འདི་ཚུ་གི་བྱིན་འབེབས་ཀྱི་སྐབས་ལུ་ཏེ་ད་ཆ་མཉམ་ད་བ་སྤུ་ཟིང་ཟིང་སྦེ་ད་བླ་མ་དགོངས་པ་འདུས་པའི་གི་ལྷ་ཚོགས་འཁོར་དང་བཅས་པ་བྱོན་མི་གི་ཏེ་ཟིལ། ཏེ་ད་དེ་ལྟ་བུ་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ལུ་ཡང་ཏེ་ད་བླ་མ་དགོངས་པ་འདུས་པའི་གི་ཏེ་གཞུང་ནས་བཤད་པའི་གི་རྟགས་དང་མཚན་མ་དེ་བཟུམ་སྦེ་དཀྱིལ་འཁོར་གྱི་ཏེ་ད་དེ་ནང་ལུ་བྱིན་འབེབས་དང་སྤྱན་འདྲེན་འདི་ཚུ་གི་སྐབས་ལུ་དཀྱིལ་འཁོར་གྱི་ལྷ་ཚོགས་འདི་ཚུ་བྱོན་བྱིན་གྱིས་བརླབས་པའི་གི་ཏེ་ད་གཟིགས་སྣང་འདི་ཚུ་ཏེ་དེ་སྦེ་བྱུང་ཡི་ཟེར། དེ་གིས་མ་དོ་བར་ཏེ་ང་བཅས་ར་ཏེ་དཀྱིལ་འཁོར་གྱི་གཙོ་བོ་སློབ་དཔོན་རིག་འཛིན་སྙིང་པོ་དེ་ཏེ་སློབ་དཔོན་གུ་རུ་རིན་པོ་ཆེ་པདྨ་འབྱུང་གནས་དང་གཉིས་སུ་མེད་པ་སྒྱུ་མའི་གི་རོལ་པ་སྦེ། དེ་ནང་གི་ཆོ་ག་འདི་ཚུ་ཆ་མཉམ་ར་ཏེ་རིག་འཛིན་ཆེན་པོ་རྣམས་ཆ་མཉམ་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་འཁོར་རྗེ་འབངས་ཀྱི་རྣམ་པ་སྦེ། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཡང་ཏེ་སློབ་དཔོན་ཆེན་པོ་པདྨ་འབྱུང་གནས་དང་གཉིས་སུ་མེད་པ་ཨིན། བྱིན་གྱིས་བརླབས་སོ་སྙམ་པའི་གི་ཏེ་དགའ་སྤྲོ་དཔག་ཏུ་མེད་པ་བྱུངམ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ང་བཅས་ར་ཏེ་གནམ་མེད་ས་མེད་ཀྱི་རྟགས་དང་མཚན་མ་བཟང་པོ་ཏེ་དེ་ནང་དགོངས་འདུས་རིལ་སྒྲུབ་ཀྱི་སྐབས་ལུ་བླུགས་བླུགས་པའི་གི་ཏེ་ཕག་རྟ་དང་དེ་ཚུ་ཡང་གདུང་རིང་བསྲེལ་ཁྱད་པར་ཅན། ཏེ་ད་ཨ་ནི་འདི་ཚུ་ཆ་མཉམ་ར་ཕར་ཏེ་རྣམ་ཐར་ཆོས་ཀྱི་སྤྲིན་ཆེན་པོ་གི་དབྱངས་ནང་ལུ་ཏེ་ཁ་གསལ་སྦེ་གསུངས་ཏེ་ཡོད་ཟེར་མས་པ་ལགས། ད་ཨ་ནི་གི་ཚེ་ནང་ལུ་ཏེ་ད་གནམ་མེད་ས་མེད་ཀྱི་ད་ང་བཅས་ར་གི་སྤ་རོ་གི་ གཡུས་འདི་ཏེ་དམ་ཅིག་གིས་ཨོ་རྒྱན་གུ་རུ་རིན་པོ་ཆེ་གིས་ར་ཏེ་གཡུས་ཀྱི་མིང་ར་བག་དྲོ་ཟེར་ཏེ་ག་ནི་བ་ཉམས་དགའ། ད་ཨ་ནེམ་ཅིག་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་བཟུམ་ཅིག་བྱོན་ཏེ་གི་སྦེ་ཏེ་དུས་ཚོད་ཀྱི་རིལ་བུ་འདི་ཚུ་གནང་བ་ད་ཧེ་མ་བ་གཡང་ཆགས་བྱིན་ཆགས་སྦེ་འགྱོ་ཡི་གི་ལོ་རྒྱུས་ལགས། དེ་ལས་ཏེ་ཡར་སྟག་ཚང་གི་གནས་འདི་ཚུ་ཡང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ། སྟག་ཚང་དང་པོ་དར་ཞིང་བར་དུ་རྒུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེར་གསུངས་མི་གི་ལུང་བསྟན་ཐོག་ཏུ་བབས་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཚུད། ཏེ་དེ་ནང་ལུ་ང་བཅས་ར་ཏེ་ད་ཚེ་དཔག་མེད་གསང་སྒྲུབ་ཁྲོ་བོའི་དཀྱིལ་འཁོར་གྱི་སྒྲུབ་ཆེན། དེ་བཟུམ་སྦེ་ཏེ་ཐུགས་སྒྲུབ་ག་ཅི་ལོ་རྡོ་རྗེ་ཕུར་པ་ཐུགས་ཀྱི་སྒྲུབ་པ་གི་ད་སྒྲུབ་ཆེན་འདི་ཚུ་གནང་། དེ་ནང་ལུ་རྟགས་དང་མཚན་མ་འདི་ཚུ་ཡང་རིམ་པ་བཞིན་དུ་བྱུང་། ཏེ་མ་འོངས་པ་ནང་ལུ་དེ་ནང་ལུ་གཙུག་ལག་ཁང་བཏབ་ནི་གི་ཐུགས་སྨོན་འདི་ཚུ་མཛད། དེ་ལས་དེ་ནང་གི་ཏེ་ད་སྟག་ཚང་གི་འདྲེན་པ་དང་པོ་ཏེ་བླམ་དང་པོ་ཏེ་ད་རྒྱལ་སྲས་བསྟན་འཛིན་རབ་རྒྱས་ང་བཅས་ཀྱི་རྒྱལ་སྲས་བསྟན་འཛིན་རབ་རྒྱས་ཀྱི་དེ་ལས་སྐུ་ཡི་གཅེན་པོ་གྲུབ་ཐོབ་སྦྱིན་པ་རྒྱལ་མཚན་བསྐོས་གནང་སྦེ་སྦེ་ད་ཨ་ནི་གི་སྐབས་སུ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཡར་སྟག་ཚང་གི་གནས་འདི་ལུ་གཟིགས་ཏེ་གི་སྦེ་ཏེ་གནས་ཀྱི་གནས་བཤད་ཅིག་གསུངས་ནུག་པ་ལགས། གནམ་འཁོར་ལོ་རྩིབས་བརྒྱད་དུ་འདུག་པ་ཟེར་ཡར་སྟེང་ལུ་ནམ་མཁའ་ལུ་བལྟཝ་ད་ལུ་ཏེ་ནམ་མཁའ་ལུ་གནམ་འཁོར་ལོ་རྩིབས་བརྒྱད་དང་འདྲ་བ་མར་ས་འདི་ཏེ་མེ་ཏོག་པདྨ་འདབ་བརྒྱད་དུ་འདུག་ཟེར། ད་ཨ་ནཱ་ལས་ཡར་སྦུག་གི་སྟག་ཚང་གི་རི་འདི་ཏེ་ང་བཅས་ར་གཡུ་རི་དཔལ་ཆེན་རྡོ་རྗེ་གཞོན་ནུ་འགྱིང་བ་དང་འདྲ་བ་ཟེར། ཏེ་ད་མར་ལས་ཡར་གྱི་རི་འདི་ཨ་ནི་ཆ་ཚང་ཅིག་ཨ་ནི་སྦེ་མཇལཝ་ད་ལུ་ཏེ་དཔལ་ཆེན་རྡོ་རྗེ་གཞོན་ནུ་ཏེ་ཨ་ནི་སྦེ་ཏེ་སྐུ་ཨ་ནི་སྦེ་འགྱིང་སྟབས་སྦེ་བཞུགས་བཞུགསཔ་བཟུམ་སྦེ། ད་ཨ་ནི་གི་སྐེད་པ་ལུ་ཏེ་ད་སྟག་ཚང་གི་དཔལ་ཕུག་གི་གསང་ཡུམ་གྱི་ཕུག་པ་འདི་འདུག་ཟེར། ཙིཏྟ་དམར་པོ་ཆོམ་རྐུན་ཕུག་པ་འདྲ་བ་ཟེར་ང་བཅས་ར་གི་ཨ་ནི་དོན་ཧིང་ཨ་ནི་སྦེ་དགུ་འགྱུར་སྦེ་ཏེ་བཞག་བཞགཔ་བཟུམ་སྦེ་ཏེ་ཨ་ནི་སྦེ་འདུག་ཟེར། ཟབ་གཏེར་དཔག་ཏུ་མེད་པས་གང་བ་ཟེར་ཨ་ནི་སྟག་ཚང་གི་རི་འདི་ཆ་མཉམ་ར་ཏེ་ད་ཕྱི་ལས་འབད་ས་ང་བཅས་ར་ས་རྡོ་རི་བྲག་སྦེ་མཐོང་སྟེ་སྡོདཔ་སྨོ། ཏེ་ནང་ཁོག་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཆོས་དང་ཏེ་ད་ནོར་གྱི་གཏེར་དཔག་ཏུ་མེད་པ་ཅིག་གང་སྟེ་འདུག་ཟེར། ད་ཨ་ནི་སྟག་ཚང་གི་རི་འདིའི་ཁ་ཐུག་ལུ་གཡས་ཁ་ཐུག་འབད་བ་ཅིན་ཏེ་ཁྲོ་བོ་བདུད་རྩི་འཁྱིལ་བ། ཏེ་ཁྲོ་བོ་བདུད་རྩི་འཁྱིལ་བ་གི་ཞལ་ལས་སྦེ་འབད་ཞིནམ་ལས་སྒྲིབ་གཉིས་དག་རྩིས་ཀྱི་བདུད་རྩིའི་ཆུ་རྒྱུན་དྲག་པོ་དར་དཀར་བརྐྱངས་པ་ལྟར་བབ་ཅིང་ཟེརཝ་ད་ད་ལྟོ་ཕར་དཔལ་ཕུག་གི་གཡས་ཁ་ཐུག་ལས་མར་གྱི་ཏེ་ཤེལ་དཀར་ཆུ་ཟེར་སླབ་མི་འདི་འོང་ནི་མས་སྨོ། ད་ཨ་ནི་མས། དེ་ལས་བདུད་རྩིའི་ཟེགས་མ་ལས་ཁྲོ་ཆུང་གྲངས་མེད་པ་ཟེར་ཨ་ནི་ཏེ་ཁྲོ་ཆེན་བདུད་རྩི་འཁྱིལ་བ་གི་ཞལ་ལས་མར་ཏེ་ཤེལ་དཀར་ཆུ་འདི་ཨ་ནི་སྦེ་བབ་ནི་འདི་གིས་ཨ་ནི་གི་ཆུ་ཡི་གི་ཟིལ་པ་རེ་རེ་གུ་ལུ་ཡང་ཏེ་ང་བཅས་ཀྱི་ད་རུང་དག་པ་གང་ཟག་ལས་དག་པ་འདི་ཚུ་གིས་མཇལཝ་ད་ལུ་ཏེ་ད་སྤྲུལ་པའི་གི་ཁྲོ་ཆུང་ཁྲོ་བོ་བདུད་རྩི་འཁྱིལ་བ་གི་སྤྲུལ་པ་དཔག་ཏུ་མེད་པ་སྦེ་འཕྲོས་པ། གདོན་བགེགས་སྐྲག་ཅིང་རེངས་པར་མཛད་པ་ཟེར་ཨ་ནི་ཆུ་ཡི་ཟིལ་པ་གིས་ཏེ་ང་བཅས་ར་མི་འཚབ་འཚུབ་སྦེ་གདོན་དང་བགེགས་འབྱུང་པོ་ཡོད་མི་འདི་ཚུ་ཨ་ནི་ཆུ་འདི་གིས་འཐུང་། ཆུ་དག་པ་ཅིན་ཏེ་ཆ་མཉམ་ར་དག་པར་མཛད་པས་ཟེར། དག་པ་མཁའ་སྤྱོད་དཔལ་གྱི་རི་བོ་དང་དབྱེར་མ་མཆིས་པའི་ངོས་སུ་ཟེར། ད་ཨ་ནི་ཏེ་ང་བཅས་ཀྱི་སྟག་ཚང་གི་རི་ཏེ་གཙོ་བོ་མར་དཔལ་ཕུག་གི་ནང་ལས་ཡར་འབད་སྒང་ལས་ཏེ་ད་ང་བཅས་དཔལ་རི་པདྨ་འོད་ཀྱི་ཕོ་བྲང་དང་དབྱེ་བ་མ་མཆིས་པ་ཨོ་རྒྱན་གུ་རུ་རིན་པོ་ཆེ་གི་བཞུགས་གནས། ངོ་མཚར་རྨད་བྱུང་པདྨ་འབྱུང་གནས་ཀྱི་སྒྲུབ་ཕུག་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་སྒྲུབ་ཕུག། དེ་ལས་ཚུར་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་སྒྲུབ་ཕུག་འདུག་པ་སྨོ། ཨ་ནི་མས། བདེ་ཆེན་གསང་བ་ཡེ་ཤེས་མཚོ་རྒྱལ་གྱི་སྒྲུབ་ཁང་ནང་ལུ་དེ་ལས་དེ་ནང་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་ཞབས་རྗེས་མཐོང་བ་དོན་ལྡན་ཟེར་ཞབས་རྗེས་འདི་མཇལ་བ་ཙམ་ཅིག་གིས་ར་ཏེ་ང་བཅས་ཀྱི་རྒྱུད་ལུ་ཐར་པའི་ས་བོན་བཞག་ཚུགས་པས། ད་དེ་ལས་ཕར་སྟག་ཚང་དཔལ་ཕུག་གི་དེ་ལས་གཡོན་ཕྱོགས་སུ་འབད་བ་ཅིན་རྡོ་རྗེ་གྲོ་ལོད་སྐུ་དངོས་གསལ་བར་བཞུགས་པའི་ཟེར་ཏེ་ང་བཅས་ར་མར་ཏེ་ས་མཚམས་ཀྱི་ཡར་ཁ་ཐུག་ཅིག་ཁ་ལས་ཏེ་མཇལཝ་ད་ལུ་ཏེ་སྟག་ཚང་གི་རི་འདི་ལ་ལུ་ཅིག་གིས་ཏེ་རྡོ་རྗེ་ཕུར་པའི་གི་ཞལ་སྦེ་མཇལ། ལ་ལུ་ཅིག་རྡོ་རྗེ་གྲོ་ལོད་སྦེ་མཇལཝ་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་གཡོན་ཕྱོགས་སུ་ལུ་ཏེ་ད་སྟག་ཚང་དཔལ་ཕུག་གི་གཡོན་ཁ་ཐུག་འབད་བ་ཅིན་རྡོ་རྗེ་གྲོ་ལོད་སྐུ་དངོས་གསལ་བར་བཞུགས་པ་ཟེར། ད་ཨ་ནི་གི་ཕུག་ཆེན་འོད་ཟེར་འབར་བ་ཟེར་མི་འདི་ང་བལྟ་བ་ཅིན་ཕར་སྟག་ཚང་ཤར་མ་སླབ་འོང་ནི་མས། དངོས་གྲུབ་ཀུན་འབྱུང་གི་བདུད་རྩིའི་ཆུ་མིག་ཟེར་ཤར་མ་གི་ནང་ལས་མར་བབས་མི་གི་ཆུ། གུ་རུའི་སྐུ་བརྗིད་མཐོང་གྲོལ་མཆོག་གི་གནས་འོད་ཟེར་ཕུག་ཟེར། དེ་ལས་འོད་ཟེར་ཕུག། དེ་ལས་ཀ་ལི་ཕུག། ཕག་མོ་ཕུག། ཨ་ནི་འདི་ཚུ་ཏེ་ངོ་མཚར་ཆོས་རྒྱལ་ཕུག་ཟེར་ད་བྲག་ཕུག་ལེ་ཤ་འདུག་པ་ཏེ་སྨོ་ཤིག་ལགས། ཏེ་སྟག་ཚང་གི་གནས་འདི་ང་བཅས་ར་གིས་ད་རེས་ནངས་པ་མཇལ་བར་འགྱོཝ་ད་ལུ་ད་ཨ་ནི་གི་གནས་འདི་ཚུ་ཏེ་ད་གནས་ཡིག་དང་འཁྲིལ་ཏེ་གི་སྦེ་མ་མཇལ་བ་ཅིན་ང་བཅས་ཀྱིས་མང་ཤོས་ངོ་མི་ཤེས་པས་པ། ཡར་འགྱོ་སྟག་ཚང་དཔལ་ཕུག་གི་ལྷ་ཁང་ནང་འགྱོ། དེ་ལས་ཏེ་ཕྱག་ཕུར་གསུམ་དེ་ཅིག་འཚལ་སྦེ་ཞིནམ་ལས་ལོག་འོང་མས། ད་ཨ་ནི་གནས་འདི་ཞིབ་ཆ་སྦེ་མཇལ་བ་ཅིན་ད་ཨ་ནི་ཕར་སྟག་ཚང་གི་གནས་ཡིག་སོ་སོ་སྦེ་ཡོད་པའི་ཁར་ལུ་ད་ལྟོ་ནཱ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གཟིགས་པའི་གི་ཚུལ་དང་འཁྲིལ་ཏེ་གི་སྦེ་དེ་སྦེ་ས་ཅིག་རེ་ད་དེ་ནང་ལུ་ལེ་ཤ་འདུག་པ་ཏེ། ད་ཨ་ནི་གི་གནས་འདི་མཇལ་བ་ཅིན་ཏེ་ང་བཅས་ར་མ་དག་སྐྱེ་འགྲོ་སྒྲིབ་པ་ཅན་ཐམས་ཅད་ཚར་གཅོད་རྗེས་སུ་འཛིན་པ་ཨིན་ཟེར། ཏེ་ལས་ངན་སྡིག་སྒྲིབ་ག་དེམ་ཅིག་ར་བསགས་བསགསཔ་ཡོད་དེ་སྦེ་ས་ཅིག་རེ་ཏེ་དེ་ནང་ལུ་ལྷོད་པ་ལས་དག་ནི། དེ་ལས་ལྷག་པར་དུ་ཏེ་ད་ག་ཅི་ལོ་ཕར་ཨ་ནི་ཆོས་རྒྱལ་ཕུག་ཟེར་མི་འདི་གཤིན་རྗེ་ཆོས་ཀྱི་རྒྱལ་པོ་གི་ཨ་ནི་བྲག་ཕུག་ཨིན་མས་པ། ཨ་ནཱ་ལུ་ལས་དགེ་སྡིག་སྒྲིབ་འདི་ཚུ་ཏེ་ཕྱི་སུ་ཡོད་ནི་འདི་གིས་ དེ་དག་ཕོ་བྲང་འཇིགས་སུ་རུང་བའི་ཕོ་ཉའི་གཟུགས་དངོས་སུ་འཆར་བ་ཟེར་ཨ་ནི་སྦེ་ཡོད་ཟེར། ད་གཞན་ཡང་ང་བཅས་ར་སྟག་ཚང་ཁ་ལས་ཕར་ཨ་ནི་སྦེ་མཇལ་དགོ་ལས་ཏེ་ད་ལྷོ་བླ་རེ་བྲེས་པ་འདྲ་བ་ཟེར་མར་ལྷོ་ཁ་ཐུག་ལུ་འབད་བ་ཅིན་ཏེ་ཨ་ནི་བླ་བྲེ་སྤྲིན་བཞགཔ་བཟུམ་སྦེ། ནུབ་བཅའ་བ་ཟེར་ནུབ་ཁ་ཐུག་ལུ་འབད་བ་ཅིན་ཏེ་ཨ་ནི་སྦེ་བཅའ་བའི་གི་ཚུལ་སྦེ། བྱང་གདེངས་པ་ཟེར་བྱང་ཁ་ཐུག་ལུ་འབད་བ་ཅིན་ཁ་ཡར་གདེངས་ཏེ་གི་སྦེ། ཤར་ལྷོ་ནས་རི་ཟངས་ཀྱི་འོལ་མོ་ཐུར་ལ་རྒྱུག་པ་འདྲ་བ། ཤར་ལྷོ་གི་ཁ་ཐུག་ལུ་འབད་བ་ཅིན་རི་འདི་ཏེ་མར་ཟངས་ཀྱི་ཨམ་ཟངས་ཀྱིས་བཟོ་བཞག་པའི་གི་ཨམ་ཏེ་མར་ཁ་མར་བལྟ་འོང་དོ་བཟུམ་སྦེ། ནུབ་བྱང་ལས་འབད་བ་ཅིན་ལས་ཀྱི་གིང་ཆེན་མི་རིང་སྐྱ་བོའམ་སོག་པོ་ཁྲོས་པ་འདྲ་བ་ཟེར། ནུབ་བྱང་གི་ཁ་ཐུག་ལུ་འབད་བ་ཅིན་ཏེ་ད་ཁྲོ་བོ་གི་འཁོར་འདི་ཚུ་ལས་ཀྱི་གིང་ཆེན་མི་རིང་སྐྱ་བོ་ཟེར་ད་མི་སོག་པོ་སོག་པོ་གི་གཟུགས་སྦེ་ད་ཨ་ནི་སྦེ་ཁྲོས་པ་འདྲ་བ་སྦེ་ཡོད་ཟེར། བྱང་ཤར་ནས་འབད་བ་ཅིན་ཏེ་ད་ལྷ་མོ་རེ་མ་ཏི་དྲེའུ་དྲེལ་རྟ་རྐང་གསུམ་ལས་ཆིབས་པ་ལྟར་སྦེ་ཏེ་བྱང་ཤར་གྱི་ཁ་ཐུག་ལས་མཇལ་བ་ཅིན་ཨ་ནི་སྦེ་ཡོདཔ་ཨིན་ཟེར། ལྷོ་ནུབ་ལས་འབད་བ་ཅིན་སྲིན་མོ་ཤུགས་ཅན་ཆས་སུ་བཅུག་པ་ལྟ་བུ་སྦེ་ཡོད་ཟེར། ད་ཨ་ནཱ་ལུ་ད་མདོར་ན་ཏེ་ང་བཅས་ར་སྟག་ཚང་ཁ་གི་གནས་འདི་ཕྱི་ནང་ཐམས་ཅད་ཆ་མཉམ་ར་ཏེ་དཔལ་ཆེན་རྡོ་རྗེ་ཕུར་པའི་གི་དཀྱིལ་འཁོར་ལུ་བཀྲ་ལམ་མེ་སྦེ་ཏེ་ད་དེ་ནང་ལུ་ཏེ་ད་ཕུར་པའི་གི་རྡོ་རྗེ་ཕུར་པའི་གི་ལྷ་ཚོགས་རྟེན་དང་བརྟེན་པ་བཅས་པ་མ་ཚང་བ་མེད་པ་སྦེ་ཡོད་པའི་ལོ་རྒྱུས་མས། ཐོས་པ་ཙམ་ཅིག་གིས་ཏེ་སྟག་ཚང་གི་གནས་འདི་གི་ལོ་རྒྱུས་ཏེ་ཐོས་པ་ཙམ་ཅིག་གིས་ཏེ་ང་བཅས་ཀྱི་རྒྱུད་ལུ་མོས་གུས་སྐྱེ་བ། སྟག་ཚང་གི་གནས་འདི་མཐོངམ་ཙམ་ཅིག་གིས་ང་བཅས་ཀྱི་རྒྱུད་ཀྱི་སྡིག་སྒྲིབ་དག་པ། དེ་ནང་ལུ་སྡོད་པ་ཅིན་ཏེ་གཞན་དུ་ལོ་བདུན་བསྒོམ་པ་ཡང་སྟག་ཚང་ཞག་བདུན་བསྒོམ་པ་མཆོག་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཡོད་སྨོ། ཏེ་ད་གནས་གཞན་ཁ་ལུ་ལོ་བདུན་སྒྲུབ་པ་རྐྱབ་ལས་འདི་ཏེ་སྟག་ཚང་ལུ་སྟག་ཚང་གི་གནས་འདི་ནང་ལུ་ཞག་བདུན་སྒྲུབ་ཐབས་པ་ཅིན་སྒྲུབ་ཐབས་ཨིན་ཟེར་གསུངས་ནི་འདི་གིས་ཏེ་གནས་འདི་ནང་ལུ་སྡོད་པ་ཅིན་བྱང་ཆུབ་ཐོབ་པ། སྒྲུབ་པའི་དངོས་གྲུབ་ཐམས་ཅད་དབང་ཡིན་གནས་མཆོག་དམ་པ་ཟེར། ད་ནི་སྟག་ཚང་ནང་ལུ་ང་བཅས་ར་ཏེ་ད་བསྐྱེད་རྫོགས་ཀྱི་ཉམས་ལེན་ག་ཅི་འབད་ཡི་དམ་གྱི་ལྷ་ག་ཅི་ར་སྒྲུབ་སྟེ་འབད་ས་ཅི་རུང་ཏེ་ད་དངོས་གྲུབ་ཐམས་ཅད་འབད་པ་མེད་པ་ཏེ་ཐོབ་ཚུགས་པའི་གི་གནས་མཆོག་དམ་པ་ཨིན་ཟེར། ད་ཨ་ནི་ལུ་ཏེ་ང་བཅས་ར་གིས་གུས་པས་གསོལ་མཆོད་བགྱིས་ན་ཟེར། ཏེ་ད་སྟག་ཚང་གི་གནས་འདི་ལུ་ཏེ་གནས་འདི་མཇལ། གནས་འདི་ནང་ལུ་མཆོད་པ་ཕུལ། ད་ཨ་ནི་སྦེ་འབད་བ་ཅིན་ཚེ་གཅིག་རིག་འཛིན་གྱི་ས་ལ་འཁོད་པར་འགྱུར་ཟེར། ཚེ་གཅིག་ལུས་གཅིག་ལུ་ཏེ་རིག་འཛིན་ཆེན་པོ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞིང་ཁམས་ཕྱི་མ་ཟངས་མདོག་དཔལ་གྱི་རི་བོ་ལུ་ཏེ་སྐྱེ་བར་འགྱུར་ན། ད་སྟག་ཚང་གི་གནས་འདི་གཞན་དང་མ་འདྲ་གི་གནས་ཁྱད་པར་ཅན་ཨིན། ཏེ་ཀུན་གྱིས་གུས་པས་བཏུད་ཅིང་རྗེས་སུ་བཟུང་ཞིག་ཟེར། ཏེ་ད་ཁོང་ར་གིས་དེ་སྦེ་ཏེ་ད་གནས་བཤད་འདི་ཚུ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞལ་ལས་ཏེ་དེ་སྦེ་གསུངས་གསུངསམ་ཨིན་པས་ལགས། ད་ཨ་ནི་འདི་ཚུ་ཡང་ཏེ་ལོ་ང་བཅས་ཀྱི་ཁོ་རའི་གི་རྣམ་ཐར་གསོལ་འདེབས་གདུང་ཡིག་ང་རོ་ནང་ལུ་འབདཝ་ད་ལུ་ཏེ་སྔ་འགྱུར་རྙིང་མའི་གི་ཆོས་སྐོར་སྤྱི་དང་ལྷག་པར་དུ་ཏེ་ད་བཀའ་དགོངས་ཕུར་གསུམ་གྱི་ཨ་ནི་འདི་ཚུ་བཞེངས་མི་འདི་ཚུ་ཏེ་རིག་འཛིན་པདྨའི་སྙིང་པོ་གསང་ཆེན་གྱི། བདུད་རྩི་བཅུད་ཀྱིས་གང་བ་ཉམས་བཞེས་པས། སྲིད་པའི་འཁོར་ལོ་མ་སྤངས་ཡེ་ཤེས་ལྷ་ཡི། རོལ་མོར་དག་པ་ཁྱོད་ལ་ཕྱག་འཚལ་ལོ་ཟེར་ཨིན་མས། སྤྱིར་བཏང་གི་དེ་ལས་ཏེ་སློབ་དཔོན་རིག་འཛིན་སྙིང་པོ་གདན་འདྲེན་ཞུ། དེ་ནང་ལས་གསང་ཆེན་རྙིང་མའི་གི་ཆོས་སྐོར་སྤྱི་དང་ལྷག་པར་དུ་ད་ང་བཅས་ར་བླ་མ་དགོངས་པ་འདུས་པའི་གི་ད་ཆོས་སྐོར་འདི་ཚུ་ཉམས་བཞེས་མཛད་དེ་གི་སྦེ། དེ་ལས་ཏེ་གསང་ཆེན་རྙིང་མའི་གི་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་ད་གསང་ཆེན་རྙིང་མའི་གི་ལྟ་སྒོམ་སྤྱོད་པ་དེ་དག་ཐམས་ཅད་མ་ལུས་པ་ཐུགས་སུ་ཆུད་དེ་གི་སྦེ་ཏེ་ལྷ་སྔགས་ཡེ་ཤེས་ཀྱི་རོལ་པ་ལུ་ཏེ་ད་ག་ཅི་ལོ་ཤར་ཏེ་གི་སྦེ་ཏེ་ཨ་ནི་སྦེ་འགྱོ་ཡི་ཟེར། དེ་དང་མ་ཚད་ལྷག་པར་དུ་ཏེ་ང་བཅས་ར་ཡར་སྟག་ཚང་ཁ་གི་ཏེ་སྒྲུབ་སྡེ་ཕྱག་ཏུ་བཞེས་མི་དེ་པདྨ་ཀ་རའི་སྒྲུབ་གནས་སྟག་ཚང་དུ། བླ་མ་དགོངས་འདུས་བཛྲ་ཀི་ལ་ཡའི། དཀྱིལ་འཁོར་ཡེ་ཤེས་ཅན་གྱི་སྒྲིབ་མེད་དུ། ཞལ་གཟིགས་བྱིན་གྱིས་བརླབས་ལ་གསོལ་བ་འདེབས་ཟེར། ཏེ་ཡར་སྟག་ཚང་ཁ་ལུ་ཏེ་ཕུར་པའི་གི་སྒྲུབ་པ་དང་དེ་བཟུམ་སྦེ་ཚེ་དཔག་མེད་ཀྱི་སྒྲུབ་པ་འདི་ཚུ་གནང་མི་གི་སྐབས་ལུ་ཏེ་དེ་ནང་ལུ་བླ་མ་དགོངས་པ་འདུས་པ་ཡི་དམ་བཛྲ་ཀི་ལ་ཡ་རྡོ་རྗེ་གཞོན་ནུ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་དག་པའི་གི་སྣང་བ་འབྱམས་ཀླས་པ་སྦེ་གཟིགས་ཏེ་གི་སྦེ་ཏེ་དེ་ཚུ་གིས་བྱིན་གྱིས་བརླབས། ད་ཨ་ནི་གི་རྟགས་དང་མཚན་མ་བྱུང་མི་གི་ལོ་རྒྱུས་མས། དཔལ་གྱི་སེང་གེའི་གདུང་འོག་དྲག་སྔགས་གཏེར། བཞུགས་པའི་ཁ་བྱང་གཟིགས་ཏེ་སྐབས་འདི་ན། འདོན་པ་གསུངས་ཤིག་རིག་འཛིན་པདྨ་ཡིས། བྱིན་གྱིས་བརླབས་པ་ཡིན་གསུངས་གསོལ་བ་འདེབས་ཟེར། ད་ཨ་ནཱ་ལུ་ཡར་སྟག་ཚང་ཁ་དཔལ་ཕུག་ལུ་ཏེ་གླང་ཆེན་དཔལ་གྱི་སེང་གེ་གི་གདུང་གི་འོག་ལུ་སྐུ་གདུང་གི་འོག་ལུ་ཏེ་ང་བཅས་ཀྱི་དྲག་སྔགས་ཀྱི་ཏེ་གཏེར་ཡོད་ཟེར་གྱི་ཁ་བྱང་འདི་ཚུ་ཡང་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་འབྱོར། ཏེ་ནམ་ཅིག་གི་ཚེ་མ་འོངས་པ་ནང་ལུ་ལུང་བསྟན་དུས་ལུ་བབ་པ་ཅིན་ཨ་ནི་དྲག་སྔགས་འདི་ཚུ་ཡང་གཏེར་ལས་བཞེས་ནི་ཟེར་གྱི་ཏེ་ད་ལུང་བསྟན་དེ་དང་གཅིག་པ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་དངོས་ཉམས་རྨི་ལམ་གྱི་སྒོ་ནས་ཡང་ནས་ཡང་དུ་བྱིན་གྱིས་བརླབས་པ་སྦེ་དེ་སྦེ་གཟིགས་ཅི་ཟེར་མས་སྨོ། མྱོང་བས་གྲོལ་སྟེར་དམ་རྫས་ཨ་མྲྀ་ཏ། ཕུན་སུམ་ཚོགས་པའི་ཡན་ལག་བར་ཚང་བར་གྲུབ། རྩ་གསུམ་ལྷ་ཡི་བྱིན་རླབས་སྤྲིན་བཞིན་འཐིབས། འཆི་མེད་བདུད་རྩིའི་སྤྲིན་ལ་སོགས་ཏེ་ཨ་ནི་མར་ཏེ་སྤ་རོ་རིན་ཆེན་སྤུངས་པའི་གི་རྫོང་ལུ་སྦེ་ཏེ་ང་བཅས་ར་བླ་མ་དགོངས་པ་འདུས་པའི་གི་སྒོ་ལས་ཏེ་དགོངས་འདུས་ཀྱི་རིལ་བུ་སྒྲུབ་པའི་གི་སྐབས་འདི་ལུ་ཡང་དེ་ལས་ཏེ་ད་དགོངས་འདུས་ཀྱི་རིལ་བུ་དེ་ནང་ལུ་ད་ཕར་རྣམ་ཐར་རྒྱས་པ་ཆོས་ཀྱི་སྤྲིན་ནང་ལུ་ཏེ་རྟ་འདི་ཚུ་ཆ་ཚང་ད་རྟ་ག་ཅི་ལུ་ཅིག་ག་ད་ཨ་ནི་དམ་རྫས་ཀྱི་དཀར་ཆག་འདི་རྣམ་ཐར་རྒྱས་པ་ཆོས་ཀྱི་སྤྲིན་ནང་ལུ་འདུག་ལགས། ད་ཨ་ནི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞལ་གསུང་ངོ་མ་འདི་ཕར་བཙུགས་བཞག་ནུག་ཟེར་ཞུ་ནི། ད་ཨ་ནི་དང་འཁྲིལ་བའི་གི་དམ་རྫས་མྱོང་བའི་དྲོད་གཏེར་ཟེར། ང་བཅས་ཀྱིས་ལྕེ་ཐོག་ཏུ་མྱོངམ་ཙམ་ཅིག་གིས་ཏེ་ངན་སོང་གི་སྡུག་བསྔལ་ལས་གྲོལ་བ་སྟེར་ཚུགས་པའི་གི་དམ་རྫས་ཏེ་དགོངས་འདུས་ཀྱི་རིལ་བུ་ཨ་མི་ཏ་འདི་ཕུན་སུམ་ཚོགས་པའི་ཡན་ལག་ཚང་བར་སྒྲུབ་ཟེར། དེ་ཡང་ཏེ་མ་ང་བཅས་ཀྱི་ཏེ་ད་དཀྱིལ་འཁོར་གྱི་སྒྲུབ་མཆོད་འདི་ཚུ་ཚོགས་པའི་གི་རིམ་པ་དང་འཁྲིལ། གསང་སྔགས་ཀྱི་ཆོ་ག་གི་ཕྱག་ལེན་འདི་ཚུ་མ་ཉམས་པར་རིམ་པ་བཞིན་དུ་སྦེ་སྒྲུབ་ད་ལུ་རྩ་གསུམ་ལྷ་ཡི་བྱིན་རླབས་སྤྲིན་བཞིན་འཐིབས་ཟེར། དེ་གི་སྐབས་ལུ་ཏེ་ཁ་ཙ་ཞུ་བ་སྨོ། ཏེ་ད་དགོངས་འདུས་ཀྱི་རིལ་སྒྲུབ་བླ་མ་དགོངས་པ་འདུས་པའི་གི་སྒྲུབ་ཆེན་འདི་ཚུ་གནང་མི་གི་སྐབས་ལུ་ཏེ་རྟགས་དང་མཚན་མ་འདི་ཚུ་ག་དེ་སྦེ་བྱུང་ཡི་ག། ད་ཨ་ནི་འདི་ཚུ་གི་ཏེ་ལོ་རྒྱུས་མས་ལགས། འཆི་མེད་བདུད་རྩིར་བསྐྲུན་ལ་གསོལ་བ་འདེབས་ཟེར། དེ་ལས་ཨ་ནི་གི་ཏེ་ད་དགོངས་འདུས་རིལ་སྒྲུབ་འདི་ཏེ་མཛད་པའི་གི་སྐབས་ལུ་ཏེ་ང་བཅས་ར་བདུད་རྩི་ཨརཝ་རྐུ་བར་འོང་མི་ཏེ་ད་ཉུལ་ལེ་ཟེར་མི་འདི་ཚུ་འོངམ་ད་ལུ་ཏེ་ཁྲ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 ེ་ར་ཨ་ནི་ཉུལ་ལེ་འདི་ཚུ་གིས་བདུད་རྩི་ཨརཝ་རྐུ་བར་འོངམ་ད་ལུ་ཉུལ་ལེ་སྤྲོད་དགོ་པའི་ལེ་ཤ་ཅིག་ར་ཐོན་ཡི་ཟེར་མས་པ། ད་ཨ་ནི་སྦེ་འབད་ནི་འདི་གིས་དངོས་གྲུབ་གེགས་བྱེད་དམ་སྲི་ཉུལ་ལེ་མ། ལུས་མེད་ལུས་ཀྱི་དམ་རྫས་བསྐུར་འོང་པ། རྡོ་རྗེའི་གར་དང་དྲག་སྔགས་སྒྲ་བི་ཛི། རྒྱ་མཚོ་ཕ་མཐར་བསྐྲད་ལ་གསོལ་བ་འདེབས་ཟེར་བ་ལས། ད་ཨ་ནི་ཏེ་དགོངས་འདུས་རིལ་བུ་འདི་སྒྲུབ་པའི་གི་སྐབས་ལུ་དེ་ལས་ཏེ་ཨ་ནི་ཉུལ་ལེ་འདི་ཚུ་གིས་ཏེ་དམ་རྫས་བསྐུར་བ་བདུད་རྩི་འདི་ཚུ་བསྐུར་བར་འོངམ་ད་ལུ་ཏེ་ཡང་ལོག་ཅི་ལོག་ཅི་ར་ཏེ་ཨ་ནི་ཉུལ་ལེ་སྤྲོད་པའི་གི་ཕྱག་ལཱ་འདི་ཚུ་གནང་དགོཔ་ཐོན་ཡི་ཟེར། ཧེ་རུ་ཀ་གནས་སྤུངས་ཐང་བདེ་ཆེན་ནས། བཞེངས་ཚེ་གནས་དེ་གཞི་བདག་མངོན་སུམ་དུ། འོངས་ནས་ཤིང་དང་རྡོ་ཡི་གཏེར་ཕུལ་ཞིང་། སྲུང་བར་དམ་བཅའ་ཕུལ་ལ་གསོལ་བ་འདེབས། དེ་ཚུ་ཡང་ཧེ་མ་ཏེ་ང་བཅས་ར་གོང་ལས་ར་ཞུ་ས་ཡི་སྤུ་ན་ཁ་རྫོང་བཞེངས་མི་གི་སྐབས་ལུ་ཏེ་ཕར་གྱི་གནས་བདག་གཞི་བདག་འདི་ཚུ་གིས་ལ་ལུ་གིས་ཤིང་གི་གཏེར་ལ་ལུ་གིས་རྡོ་ཡི་གཏེར་འདི་ཚུ་ཕུལ་བ། ཏེ་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་གཟུགས་ཅན་མ་ཡིན་པའི་གི་འགྲོ་བ་ལྷ་མ་སྲིན་སྡེ་བརྒྱད་དམ་ཅན་ཆོས་སྐྱོང་འདི་ཚུ་གིས་སྐུ་མདུན་དངོས་སུ་བཅར་ཏེ་གི་སྦེ་ཏེ་ད་ཆ་མཉམ་གྱི་བཀའ་བཞིན་དུ་བགྱིས་པ་དམ་བཅའ། ཏེ་ད་སྤུ་ན་ཁ་རྫོང་འདི་བཞེངས་མི་གི་ལོ་རྒྱུས་མས། དེ་ལས་མར་དབང་འདུས་ཕོ་བྲང་གི་རྫོང་བཞེངས་མི་འདི་གསང་སྔགས་ཟབ་དོན་དབང་འདུས་ཕོ་བྲང་སོགས། རྒྱལ་བའི་གཙུག་ལག་ཁང་དང་རྟེན་གསུམ་གྱི། གླིང་འདིའི་འཛིན་མ་གང་ནས་བཀའ་བརྒྱུད་ཀྱི། བསྟན་པའི་གཞི་མ་འདིང་ལ་གསོལ་བ་འདེབས་ཟེར་བ་ལས། ཏེ་ད་ང་བཅས་ར་མར་གསང་སྔགས་ཟབ་དོན་འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དེ་བཟུམ་སྦེ་ཏེ་ད་རྒྱལ་བའི་གཙུག་ལག་ཁང་གི་རྟེན་ཕྱིའི་གཙུག་ལག་རྟེན་གཙུག་ལག་ཁང་ནང་བརྟེན་པ་རྒྱལ་བའི་སྐུ་གསུང་ཐུགས་ཀྱི་ཏེ་ད་རྟེན་མ་ཚང་བ་མེད་པ་སྦེ་ཏེ་ཨ་ནི་ང་བཅས་ཀྱི་ལྷོ་ལྗོངས་འདི་ནང་ལུ་གླིང་འདིའི་འཛིན་མ་གང་ནས་ཟེར་ཏེ་ད་ག་ཏེ་གོ་ཐོས་མེད་པའི་གི་རྫོང་གཞི་དང་ལྷ་ཁང་འདི་ཚུ་གིས་ཏེ་བཀང་སྟེ་གི་སྦེ་བསྟན་པའི་གཞི་མ་སྤྱིར་གྱི་སངས་རྒྱས་ཀྱི་བསྟན་པ་དང་ལྷག་པར་དུ་ཏེ་དཔལ་འབྲུག་པ་བཀའ་བརྒྱུད་དེའི་ནང་ལས་གདན་ས་བརྒྱུད་པའི་གི་བསྟན་པ་གི་གཞི་འདི་ནི་འདི་གི་མས། ཤཱཀྱ་སེང་གེའི་བསྟན་པ་ཕུན་ཚོགས་ནོར། ལྷར་བཅས་འཇིག་རྟེན་གཙུག་ན་དགོས་པའི་གཉེན། བག་ཡོད་ཚུལ་གནས་དགེ་འདུན་སྡེ་གཙང་མ། གཟུར་གནས་ཆོས་འཁོར་སྤེལ་ལ་གསོལ་བ་འདེབས། ད་སྤུ་ན་ཁ་གི་རྫོང་དང་དེ་ཚུ་ཆ་མཉམ་གྲུབ་ཚར་ཞིནམ་ལས་ཏེ་ཞལ་གྲངས་འདི་ཚུ་ཡང་ཡར་སེང་རྐྱབ། ཞལ་གྲངས་360་ལུ་ཡར་སེང་། ད་ཨ་ནི་ལས་ཏེ་ང་བཅས་ར་སངས་རྒྱས་ཀྱི་བསྟན་པའི་གི་གཞི་མ་འདི་བསྟན་རྩ་དགེ་འདུན་གྱི་སྡེ་མས། བསྟན་རྩ་དགེ་འདུན་གྱི་སྡེ་དེ་ཏེ་དམ་ཆོས་འདུལ་བའི་གི་ཕྱག་ལེན་ལུ་རག་ལས་པ་ལས་བརྟེན་ཏེ་གིས་འདུལ་བ་གི་ཚུལ་དང་མཐུན་པ་སྦེ་སྒྲིག་ལམ་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་མཛད་དེ་གིས་སྦེ་ཏེ་སངས་རྒྱས་ཀྱི་བསྟན་པའི་གཞི་མ་ཏེ་དགེ་འདུན་བཙུགས་པའི་གི་ལོ་རྒྱུས་མས། ད་ཨ་ནི་གི་སྐབས་དེ་ལུ་ཏེ་ཕྱི་ལྟར་དུ་འདུལ་བ་ནང་ལྟར་དུ་གསང་སྔགས་སྦེ་ང་བཅས་ཀྱི་ཏེ་གྲྭ་ཚང་ནང་གི་ཕྱག་བཞེས་ཉམས་ལེན་འདི་ཚུ་ཀུན་སྤྱོད་འདུལ་བའི་རྒྱན་གྱིས་ལེགས་པར་མཛེས་ཟེར། ཕྱི་ལྟར་དུ་འབད་བ་ཅིན་ཏེ་སྟོད་ཚུལ་གཤམ་དུ་བཞེས་སྟངས་འདི་ཚུ་འདུལ་བ་དང་མཐུན་པ། སྤྱོད་ལམ་ཞི་ཞིང་དུལ་བ། མིག་གཉའ་ཤིང་གང་ཙམ་གྱིས་ལྟ་བ་ལུ་ལྟ་ལས་ལྟ་ནི་མེད་པ་ལ་སོགས་པ་ང་བཅས་ར་སྒྲིག་ལམ་རྣམ་གཞག། ནང་ལྟར་དུ་འབད་བ་ཅིན་ཏེ་དྲོ་པ་དང་ཕྱི་རུ་ལྟ་བུ་ན་བུ་གསང་སྔགས་ཀྱི་ཉམས་ལེན་འདི་ཚུ་གནང་དགོ་འདི་གིས་དབང་བཞི་རིམ་གཉིས་བཅུད་ཀྱིས་ཐུགས་རྒྱུད་སྨིན་ཟེར། དེ་ལས་གསང་བ་རང་བཞིན་ཡོངས་ཤེས་ཟེར། ང་བཅས་ར་རྒྱལ་དབང་རྗེ་གི་སྐབས་ལས་ར་ཏེ་ང་བཅས་ར་གི་དཔལ་འབྲུག་པའི་གི་ལུགས་ལུ་ཕྱི་ལྟར་དུ་འདུལ་བ་ནང་ལྟར་དུ་གསང་སྔགས། གསང་བ་རང་བཞིན་ཡོངས་ཤེས་ཟེར་བ་ལས་གསང་བ་ལུ་གནས་ལུགས་ཕྱག་རྒྱ་ཆེན་པོའི་གི་ངང་ལས་མི་འདའ་བ། ཏེ་གནས་ལུགས་རང་བཞིན་ཤེས་པའི་འཁོར་ལོ་གསུམ། འཆུག་མེད་རྣམ་གཞག་ལྟར་ལ་གསོལ་བ་འདེབས་ཟེར། ནང་གི་གྲྭ་ཚང་གི་སྡེ་འདི་བཙུགས་པའི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཕྱི་འདུལ་བ་ནང་གསང་སྔགས། གསང་བ་རང་བཞིན་ཡོངས་ཤེས་ཟེར། ད་ཨ་ནི་སྦེ་འབད་ནི་འདི་གིས་ང་བཅས་ར་གི་སྡོམ་གསུམ་ཆ་མཉམ་ཏེ་གང་ཟག་གཅིག་གི་རྒྱུད་ལུ་ཚང་སྦེ་ཕྱི་སོ་སོ་ཐར་པའི་གི་སྡོམ་པ་འདུལ་བ་དང་མཐུན་པ་སྡོམ་པ། ནང་ཏེ་ད་ང་བཅས་ར་གསང་སྔགས་རིམ་གཉིས་ཀྱི་རྣལ་འབྱོར་གྱི་ཉམས་ལེན་དང་མཐུན་པ། གསང་བ་ལུ་ཏེ་ཡར་ལས་མར་ཏེ་ད་རྗེ་བཙུན་ཏི་ལོ་པ་ཆེན་པོ་ལས་བརྒྱུད་པའི་གི་བཀའ་བབས་བཞི་ཡི་གི་གདམས་ངག་ལྟར་དུ་སྦེ་ཏེ་ཕྱག་རྒྱ་ཆེན་པོའི་གི་ཉམས་ལེན་འདི་ཚུ་གནང་དགོ་ནི་འདི་གིས་ད་ཨ་ནི་མས། འཆུག་མེད་རྣམ་གཞག་ལྟར་ལ་གསོལ་བ་འདེབས་ཟེར། གསང་སྔགས་རྒྱུད་སྡེ་རབ་འབྱམས་ལས་གསུངས་པའི། དཀྱིལ་འཁོར་སྒྲུབ་ཅིང་མཆོད་པའི་ཆོ་ག་ཀུན། གབ་འཁྲུགས་ནོར་འཁྲུལ་མེད་པར་གཞུང་བསྲངས་ཏེ། ཉམས་མེད་སྲོལ་དུ་འཛུགས་ལ་གསོལ་བ་འདེབས་ཟེར་བ་ལས། ད་ཨ་ནི་གྲྭ་ཚང་འདི་ནང་ལུ་ཏེ་ང་བཅས་ར་ལྟ་བུ་ན་བུ་གི་ཏེ་བྱ་རྒྱུད་ཀྱི་འབུམ་སྡེ་ལོ། སྤྱོད་འཇུག་གི་འབུམ་སྡེ་ལོ། ཏེ་ལྷ་དབང་སྒྲུབ་ཆེན་ལོ། མགོན་དབང་སྒྲུབ་ཆེན་ལོ། དེ་བཟུམ་སྦེ་བདེ་མཆོག་ལོ་ཟེར་ད་ལྷན་སྐྱེས་ལོ་ཟེར་ལེ་ཤ་གནང་དགོ་པ། ཨ་ནི་འདི་ཚུ་ཡང་ཏེ་ད་ཆ་མཉམ་ར་གསང་སྔགས་རྒྱུད་སྡེ་རབ་འབྱམས་ལས་གསུངས་པའི་གི་དཀྱིལ་འཁོར་སྒྲུབ་ཅིང་མཆོད་པའི་གི་ཆོ་ག་འདི་ཚུ་ཆ་མཉམ་ར་ཏེ་ད་ཕར་གཞུང་མན་ངག་རྒྱུད་དང་འགལ་བ་མེད་པ་སྦེ་བཙུགས་ཏེ་གི་སྦེ་ཏེ་ཉམས་མེད་སྲོལ་དུ་བཙུགས། ཏེ་ང་བཅས་ར་གི་གྲྭ་ཚང་གི་སྡེ་འདི་ཚུ་ནང་ལུ་ད་ཨ་ནི་སྦེ་བཙུགས་ཏེ་གི་གནང་མི་གི་ལོ་རྒྱུས་མས་པ་ལགས། ཏེ་དེ་གིས་མ་ཚད་པར་ཏེ་ད་ ང་བཅས་ར་མཚན་ཉིད་ཀྱི་སྡེ་སོ་སོ་བཅད་དེ་གི་སྦེ་ཡར་ཏེ་ད་བོད་ལས་ཏེ་ད་མཚན་ཉིད་ཀྱི་སློབ་དཔོན་སློབ་དཔོན་ཁུ་ཁུ་ལ་སོགས་པ་གདན་འདྲེན་ཞུ། ད་ཨ་ནཱ་ལུ་མཚན་ཉིད་ཀྱི་སྡེ་སོ་སོ་སྦེ་བཅད་དེ་གི་སྦེ་གནངམ་ལས་བརྟེན་ཏེ་གི་སྦེ་ཏེ་རིག་གནས་བཟོ་དང་གསོ་བ་སྒྲ་ཚད་སོགས། སོ་སོ་བསླབ་སྦྱང་འཆད་ཉན་གྲྭ་བཙུགས་ཏེ། རྒྱལ་བསྟན་འཛིན་སྐྱོང་སྤེལ་ལ་གཅེས་དགོས་ནོ། བསམས་ནས་ཕན་བདེ་སྒྲུབ་ལ་གསོལ་བ་འདེབས་ཟེར་མི་འདི་ད་ཨ་ནི་ལས་བརྟེན་ཏེ་གི་ཏེ་གྲྭ་ཚང་ནང་གི་ཨ་ནི་འདི་ཚུ་མཛད་པའི་ལོ་རྒྱུས་ཨིན་པས་ཟེར།